ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་དང་པ་ར་ང་རའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་ཀྱི་ཏེ་འབྲུག་མི་སེར་རྣམས་ཅན་ཡོངས་ཏེ་གཞུང་གི་ཁ་ཐུག་ལས་ཏེ་ང་བཅས་ར་གི་ཏེ་རྒྱལ་ཡོངས་ཀྱི་གནས་ཚད་ཁར་གྱི་འགྲོ་འགྲུལ་བཀག་སྡོམ་གྱི་ལས་རིམ་འདི་དུམ་གྲ་རེ་ཡངས་ཆག་གནང་སྟེ་གིས་འབདཝ་ད་ལུ་ཏེ་ག་ར་ཏེ་ཕྱི་ཁ་ལས་ཕར་ལུས་སྦྱོང་དང་ཁམས་སངས་རེ་བྱོན་སྦེ་འབད་དེ་གིས་ཏེ་ག་ར་ངལ་གསོ་དང་ལྡན་པའི་ཏེ་ཐུགས་བབ་ཐོས་ཏོག་ཏོ་སྦེ་བཞུགས་ཏེ་འོང་མནོ་བའི་གི་རེ་བ་ཡོད་ཞུ་ནི་ལགས། ལགས། ད་ད་རིས་ཀྱི་ང་བཅས་ཀྱི་དངོས་མཐོང་གི་ཏེ་གོ་བ་བརྡ་སྤྲོད་ཀྱི་ཏེ་ལས་རིམ་བཟུམ་ཅིག་སྦེ་ཏེ་ནཱ་གོ་རིམ་སྒྲིག་སྟེ་ཡོད་མི་གི་ཏེ་དོན་ཚན་འདི་ཁག་ཆེ་ཤོས་འདི་ར་ལགས། ཏེ་གཞུང་གི་ཁ་ཐུག་ལས་ཏེ་ག་ར་ང་བཅས་མི་སེར་ཚུ་གི་ཏེ་སྐྱིད་སྡུག་ཏེ་མི་སེར་ཚུ་གི་མཐའ་དོན་ལུ་དམིགས་ཏེ་གིས་སྦེ་ཏེ་ཐབས་སྒྲིག་སྟེ་གིས་སྦེ་ཏེ་ལམ་ལུགས་འདི་ཚུ་ཏེ་ལེགས་ཤོམ་སྦེ་བརྩམས་ཏེ་གིས་སྦེ་ཏེ་འདི་ནང་ལུ་ཏེ་གཟིམ་ཅུང་ནང་ཏེ་བཞུགས་མ་དགོ་པར་ཏེ་དུམ་གྲ་རེ་ཕྱི་ཁ་ལས་སྦེ་བྱོན་ཏེ་གིས་སྦེ་ལུས་སྦྱོང་འདི་ཚུ་འབད་ཆོག་པའི་གི་ཏེ་འགྲོ་འགྲུལ་བཀག་སྡོམ་གྱི་ཡངས་ཆག་དུམ་གྲ་རེ་གནང་འབདཝ་ད་ལུ་ད་རུང་ལ་ལུ་གིས་ཏེ་འདི་ཚུ་སེམས་བག་ཡངས་ཤོར་ཏེ་གིས་སྦེ་ད་རུང་སྟབས་བདེ་མ་བདེ་ཚུ་ག་དེ་སྦེ་ཐོན་འོང་ག་ཟེར་བའི་གི་ཏེ་ཉེན་ཁ་དང་དོགས་པ་ཡང་ཏེ་སྦོམ་སྦེ་ར་སྐྱེ་དགོཔ་འདི་ཡང་ཐོནམ་མས། ཏེ་སྐྱེ་དགོཔ་སྦེ་འདུག་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རེས་ཀྱི་གནས་སྟངས་ནང་ལུ་ཏེ་ང་བཅས་ར་མི་སེར་ཡོངས་ཀྱིས་འདི་ཚུ་ཏེ་ག་དེ་སྦེ་འབད་དགོཔ་ཨིན་ན་ཏེ་འབད་དགོཔ་བཅའ་དགོཔ་ག་ཅི་ར་ཡོདཔ་ཨིན་ན་དེ་གི་ཐབས་ལམ་འདི་ཚུ་ཡང་ཏེ་གསོ་བའི་ལྷན་ཁག་ཁ་ཐུག་ལས་ག་དེ་སྦེ་སྒྲིག་སྟེ་ཡོད་ག། དེ་བ་ཁག་ཆེཝ་སྦེ་ད་རུང་ནཱ་རྒྱལ་ས་ལྟེ་བ་ལུ་ཡོད་པའི་གི་ཏེ་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་འདི་ནང་ལུ་ད་ཕྱག་ལཱ་གནང་མི་འདི་ཚུ་ད་འདི་ཏེ་ཆུ་ཚོད་24་ཏེ་དུས་རྒྱུན་དུ་མེད་པར་འདི་ནང་ལུ་ཕྱག་ལཱ་གནང་དགོཔ་འབདཝ་ད་ལུ་འདི་ཚུ་གི་ནང་ལུ་ཡང་ཏེ་ཁོང་གི་ཁ་ཐུག་ལས་ཏེ་འདི་ནང་ལུ་ད་ལྷན་ཐབས་ཡང་ན་ཏེ་གདོང་ལེན་ཡང་ན་དེ་གི་རྒྱབ་སྣོན་འདི་ཚུ་ག་དེ་སྦེ་བྱུང་ནི་ག་འདི་ཚུ་ཡང་ཁག་ཆེཝ་ལས་བརྟེན་ཏེ་སྦེ་ཏེ་དེ་གི་སྐོར་ལས་ཏེ་ང་བཅས་ཀྱིས་དྲན་གསོ་བཟུམ་ཅིག་སྦེ་ཏེ་དེ་སྦེ་ཕུལ་ནི་ཞུ་ནི། ཡང་ན་འབདཝ་ད་ལུ་ཏེ་ལྟ་བུ་ན་བུ་ཞུ་དོ་བཟུམ་སྦེ་ར་ཨིན། ཏེ་ནཱ་ཏེ་ང་ར་གི་ཨིན་ཁ་ཐུག་ལས་ངོ་སྤྲོད་ཞུ་དྲག་ཅིག་འབད་བ་ཅིན་ཏེ་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་གི་ཏེ་འགོ་འཛིན་ཌོག་ཊར་བསམ་དབང་ཕྱུག་དང་དེ་བཟུམ་སྦེ་ར་ཏེ་འཇིགས་མེད་རྡོ་རྗེ་དབང་ཕྱུག་ཏེ་རྒྱལ་ཡོངས་གཙོ་བསྟེན་སྨན་ཁང་གི་ཏེ་སྨན་དཔྱད་དང་ཏེ་ནད་བརྟག་དཔྱད་ཀྱི་མཁས་མཆོག་ཏེ་ཌོག་ཊར་མཚོ་སྐྱིད་གཉིས་ཀྱིས་ཏེ་ལྟ་བུ་ན་བུ་ར་བྱོན་གནང་དོ། ད་རེས་ཡང་བཀའ་དྲིན་ཆེ་ཞུ་ནི་ལགས། ལགས་སོ་ལགས། ད་ཅི་ད་ནཱ་ད་ཌོག་ཊར་བསོད་ནམས་ལུ་སྦེ་འགོ་བཙུགས་འབདཝ་ད་ལུ་ད་སྤྱིར་བཏང་གི་མ་གཞི་གི་ད་བྱེས་མི་གི་རྒྱལ་ཁབ་ནང་ལུ་ཏེ་རོགས་ཀྱིས་ཏེ་ལེགས་ཤོམ་སྦེ་ར་ཧ་གོ་སྟེ་འོང་ག་ང་ཞུ་ནི་མེད་ལགས། ད་གསོ་བའི་ལྷན་ཁག་གི་ཁ་ཐུག་ལས་ཅིག་ད་ད་རེས་ཀྱི་ནད་ཀྱི་ཏེ་གནས་སྟངས་དང་འཁྲིལ་ཏེ་གིས་སྦེ་ད་ནིའུ་ནོར་མཱལ་ཟེར་ཨིང་སྐད་ནང་ལུ་འབད་བ་ཅིན་ད་འདི་གི་ཚིག་འདི་ལག་ལེན་འཐབ་འབདཝ་ད་ལུ་ད་ང་བཅས་ར་གི་འབྲུག་མི་འབྲུག་རྒྱལ་ཁབ་འདི་ནང་ལུ་ཡང་འདི་ནམ་ཡང་ཏེ་འདི་ནང་ལུ་ཉམས་མྱོང་མེད། ཏེ་ཧེ་མ་འབད་འབདཝ་གི་ཏེ་སྲོལ་མེད་འབདཝ་ད་ལུ་ཏེ་ད་རེས་ད་ལས་ཕར་ད་འདི་གི་ཏེ་ད་རེས་དཔེ་འབད་བ་ཅིན་ཏེ་ང་བཅས་ཀྱི་འགྲོ་འགྲུལ་བཀག་དམ་འདི་ཨིན་མས། ཅིག་འབད་བ་ཅིན་ཁ་རས་སྤུབ་དགོཔ་ཏེ་ལགཔ་འཁྱུ་དགོཔ་ཏེ་འདི་ཚུ་ཏེ་ས་སྟོང་བཞག་དགོཔ་ཚུ་ཨིན་མས། འདི་ཚུ་ད་ལས་ཕར་ཏེ་ལྟ་བུ་ན་བུ་ར་རང་གིས་ད་ཧེ་མ་ཉམས་མྱོང་མེད་པའི་གི་ད་རེས་གསརཔ་འདི་ད་ལས་ཕར་རང་གིས་སྲོལ་བཟུམ་ཅིག་སྦེ་ལག་ལེན་འཐབ་ཏེ་ལྟ་བུ་ན་བུ་གི་ཏེ་ལམ་ལུགས་བཟུམ་ཅིག་སྦེ་ལག་ལེན་འཐབ་ནི་བཟུམ་མའི་གི་གོ་བ་འདི་དེ་སྦེ་ལེན་དོ། ད་ཨ་ནི་འབདཝ་ད་ལུ་ད་མི་སེར་ལུ་ད་དེ་འབདཝ་ད་ཧིང་སངས་ས་སྦེ་གོ་བ་བརྡ་སྤྲོད་འབད་དགོཔ་ཁག་ཆེ། ད་ཨ་ནི་འབདཝ་ད་འདི་ནིའུ་ནོར་མཱལ་ཟེར་མི་འདི་ད་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་ལགས། བཀའ་དྲིན་ཆེ་ལགས། འགོ་དང་པ་ར་ལགས་ད་ང་བཅས་ཀྱི་ད་སྐབས་ཅིག་ཁར་ལུ་ལགས་འགྲོ་འགྲུལ་བཀག་དམ་ཉིནམ་21་དང་གཅིག་འདི་ང་བཅས་ཀྱི་ཏེ་མི་སེར་ག་ར་གིས་རྒྱབ་སྐྱོར་གནང་མི་རེ་རེ་གིས་རྒྱབ་སྐྱོར་གནང་གནང་བཞིན་དུ་ལགས་མཐར་འཁྱོལ་ཅིག་སྦེ་འགྱོ་ནི་འདི་གིས་ཏེ་ང་བཅས་ཧོང་ཏོ་ལས་གསོ་བ་ལཱ་འབད་མི་ཚུ་དང་ཏེ་གཞུང་ག་ར་འབྲེལ་བ་ཡོད་མི་ཚུ་ནང་ལས་ང་བཅས་ཀྱི་མི་སེར་ག་ར་ལུ་ལགས་མ་བཏུབ་བཏུབ་སྦེ་ཆ་རོགས་མཛད་གནང་མི་ལུ་བཀའ་དྲིན་ཆེ་ཟེར་ཞུ་དོ་ལགས། སོ་ནི་དང་འདྲཝ་སྦེ་ང་བཅས་ཧོང་ཏོ་ལས་གནམ་མེད་ས་མེད་ངལ་རངས་ཡོད་ཟེར་ཞུ་ནི་ལགས། ག་གིས་ར་རྒྱབ་སྐྱོར་སྦོམ་སྦེ་གནང་མི་ལགས། ད་ནི་དང་འདྲཝ་སྦེ་ལགས་ད་བཀག་དམ་འདི་ཏེ་ང་བཅས་ཀྱིས་ཡངས་ཆག་བཏང་འབདཝ་ད་ལུ་ད་མ་པ་ནད་གཞི་ང་བཅས་ཀྱི་ནཱ་ཐོན་འོང་ཞིནམ་འགོ་བཙུགས་འདི་ལས་ར་མ་པ་ང་བཅས་ཀྱི་མི་ཚུ་ལུ་འདི་ཡང་ལས་ཡང་དུ་ཞུ་སྟེ་ཡོད་པས་ལགས། ད་སྔོན་མ་བཟུམ་སྦེ་ད་ང་བཅས་ཀྱི་ད་ལྟོ་ཨ་ནི་ནད་གཞི་གི་སྐབས་ལུ་འདི་ད་ང་བཅས་ཨ་རྟག་ཧ་ལུགས་སྦེ་འབད་བཞག་བཅའ་བཞག་འདི་ང་བཅས་ཀྱིས་དེ་སྦེ་མི་བཏུབ་པས་ཟེར་ལགས། ཏེ་ནི་མེད་པ་ཅིན་ཏེ་ནད་གཞི་འདི་ཏེ་གནམ་མེད་ས་མེད་ཡར་ཡར་སྦེ་འཕེལ་ནི་མ་གཏོགས་ཏེ་མར་ཕབ་ནི་གི་འདི་མི་ལྡན་པས་ཟེར་ལགས། ཏེ་ཨ་ནི་འབདཝ་ད་གཙོ་བོ་མི་ཚུ་ལུ་ལགས་ང་བཅས་ཧོང་ཏོ་ལས་ཏེ་གྲ་སྒྲིག་བཀག་དམ་ག་དེ་སྦེ་ཏེ་སྲིད་བྱུས་འབད་རུང་འདྲ་ཕྱག་ལཱ་སྦེ་མཛད་རུང་འདྲ་ཏེ་མཐའ་མཇུག་ལུ་ང་བཅས་མི་རེ་རེ་གི་འགན་ཁུར་མེན་པ་ལགས། ཏེ་ཨ་ནི་འབདཝ་ད་ལུ་མ་པ་གནམ་མེད་ས་མེད་ཏེ་ལཱ་ཁག་ཁ་དྲག་ག་ཅི་མེད་ལགས། ཏེ་ནི་མ་པ་ང་བཅས་མི་ཚུ་དུམ་གྲ་ཅིག་ར་འབད་བཞག་བཅའ་བཞག་འགྱུར་ཅིག་ཅིག་སྦེ་ཏེ་སེམས་གུ་ཏེ་གནམ་མེད་ས་མེད་ཚ་གྱང་འབག་འབད་མི་རང་རང་གི་རེ་རེ་གིས་སྦེ་ལགས་ང་བཅས་ཀྱི་ད་ལྟོ་གསོ་བ་གི་ལགས་མ་བཏུབ་བཏུབ་སྦེ་ལགས་ད་ཏེ་བཀག་ཐབས་མ་འདྲཝ་སྦེ་ང་བཅས་ཀྱིས་འཕྲལ་འཕྲལ་ར་ང་བཅས་ཀྱིས་ད་གོ་བ་བརྡ་སྤྲོད་ཕུལ་མི་འདི་ལུ་གནས་པ་ཅིན་ཏེ་ནི་ར་ཨིན་ཟེར་ཞུ་ནི་ལགས། ཏེ་མ་པ་ནིའུ་ནོར་མཱལ་ཟེར་མ་པ་གཙོ་བོ་ར་ལགས་ཏེ་ད་འགོ་དང་པ་ར་ལགས་ཏེ་སྔོན་མ་དང་ཕྱདཔ་ད་ལུ་ཏེ་ད་མང་ཤོས་ཅིག་སྦེ་ཁྱིམ་ནང་ལུ་ཏེ་ཆ་ལག་ཕྱི་ཁ་ལུ་གནམ་མེད་ས་མེད་ཁག་ཆེ་མེད་པ་ཅིན་ག་དེ་དྲག་དྲག་ཁྱིམ་ནང་ཅིག་བཞུགས་ནི་ཅིག་ལགས། ད་ནི་འབདཝ་ད་ལུ་ཏེ་མ་པ་ལགས་ང་བཅས་ཀྱིས་ཁ་རས་སྤུབ་ནི་འདི་ལགས་མ་བཏུབ་བཏུབ་སྦེ་ལགས་ཡང་ལས་ཡང་དུ་ཞུ་དོ་ལགས། ག་ཏེ་འགྱོ་རུང་ར་ཏེ་གོ་བ་བརྡ་སྤྲོད་ཅིག་ནི་ར་ཨིན་ལགས། ནི་གིས་གནམ་མེད་ས་མེད་ཁེ་ཕན་ཡོད་ཟེར་ལགས། ཏེ་ནི་འདི་ག་དེ་དྲག་དྲག་ལགས་ད་རུང་རྒྱབ་མདོ་ལུ་ཡང་ ཏེ་ལེགས་ཤོམ་སྦེ་གྱོན་ཏེ་ནི་གི་གྱོན་ཐངས་ཀྱི་ཡང་ཤེས་སྦེ་ཧ་གོ་སྦེ་གྱོན་པ་ཅིན་ཏེ་གནམ་མེད་ས་མེད་བཀག་ཐབས་ཡོད་ལགས། ནི་རང་རྐྱངམ་ཅིག་མེན་ཕམ་ཐོག་ལུ་ཕན་པ་ཡོད་ལགས། ཏེ་ཨ་ནི་འདི་ང་བཅས་ཀྱིས་ད་སེམས་ཁར་ཚ་གྱང་འབག་སྟེ་སྦེ་མ་བཏུབ་བཏུབ་སྦེ་ར་ལགས་ཁྱིམ་ནང་ལས་ཕྱི་ཁར་འགྱོཝ་ཅིག་ཏེ་ནི་འདི་ཏེ་ང་བཅས་ཨིན་ཅི་མིན་ཅི་ཏེ་ལག་ལེན་འཐབ་སྟེ་ཏེ་ང་བཅས་མི་གིས་ད་སེམས་ཁར་འབག་སྟེ་སྦེ་ར་འབད་དགོ་ཟེར་ཞུ་ནི་ཨིན་ལགས། ད་ཅི་འདི་ལགས་ཏེ་མ་པ་ད་མི་མང་ཤོས་ཀྱིས་ར་མ་མཁྱེནམ་མེད་ལགས། ཏེ་ང་བཅས་ཀྱིས་ལགས་ཕི་ཟི་ཀཱལ་ཌིས་ཊེནསི་ལགས་གཅིག་གཅིག་ལུ་ང་བཅས་ཀྱིས་ལགས་འཛོམས་འདུ་རུ་རེ་མ་འབད་བར་ཏེ་ཕར་མི་འཛོམས་ས་ནང་འགྱོཝ་ད་ལུ་ལགས་ག་དེ་དྲག་དྲག་ང་བཅས་ཀྱིས་མི་གཅིག་གཅིག་ལགས་ས་སྟོང་བཞག་ནི་འདི་ཨིན་ལགས། ཏེ་ནི་ཡང་ང་བཅས་ཀྱིས་ཡང་ལས་ཡང་དུ་ཞུ་ས་ར་ཡོད། ད་མི་ཊར་རེ་ཉུང་ཤོས་ར་མི་ཊར་1་ང་བཅས་བར་ན་ལུ་ལགས་མ་པ་མི་ཨ་རྟག་གཅིག་ཁར་སྡོད་མི་འདི་ག་འདི་ཏེ་གནམ་མེད་ས་མེད་ཁྱད་པར་མིན་འདུག་ལགས། ཨ་ཙི་ལུ་ད་སྟབས་མ་བདེཝ་མིན་འདུག། དེ་འབདཝ་ད་ལུ་ཏེ་ད་ཕར་ལས་ཕར་ཚུར་ཁ་ཕར་ལས་ཨོ་ཕིསི་ཨ་ཙི་ལུ་ཡིག་ཚང་ལས་ཕར་བྱོན་ཏེ་ལགས་ཁག་ཆེ་ཏོག་ཏོ་ནང་འབད་ནི་གི་ཡིག་ཚང་ནང་ལས་ཕར་བྱོན་པ་ཅིན་ཏེ་ཨིན་ཅི་མིན་ཅི་ཏེ་ང་བཅས་ས་སྟོང་བཞག་ནི་འདི་ཨིན་ཅི་མིན་ཅི་སེམས་ཁར་བཞག་ལགས། ད་ཅི་འདི་ཏེ་མ་པ་ད་ད་རུང་ར་ལགས་ད་མདང་ཞག་བཟུམ་སྦེ་ང་བཅས་ཚར་གཅིག་གུ་ལགས་ཏེ་ནད་གཞི་འདི་འཕེལ་སྦེ་ཏེ་མཐོང་པ་ཅིན་ལགས་ཏེ་ད་རུང་ར་ནི་གི་ཏེ་ང་བཅས་ཀྱིས་ཀོན་ཊེཀཊ་ཊེ་སིང་ཟེར་ལགས་ག་དེ་དྲག་དྲག་མགྱོགས་སུ་ཅིག་ལགས་མི་ག་ལུ་ག་གིས་ནད་གཞི་ག་དེ་སྦེ་ཐོབ་ཡོདཔ་ཨིན་ན་ག་ལུ་ཐོབ་ཡོདཔ་ཨིན་ན་ང་བཅས་ཀྱིས་ཏེ་ཨ་ནི་ཏེ་ཨིན་ཅི་མིན་ཅི་མགྱོགས་སུ་ཅིག་སྦེ་ང་བཅས་ངོས་འཛིན་འབད་ནི་གི་ད་འབྲུག་ཊེསཊ་ཟེར་ཨེཔ་ཟེར་ཏེ་ནི་ཡང་ད་ཅི་ཡང་ལས་ཡང་དུ་ང་བཅས་གོ་བ་སྤྲོད་དེ་ཏེ་ནི་ཡང་ང་བཅས་ཀྱིས་ལྷག་པར་དུ་ད་རུང་ར་སེམས་ཁར་བཞག་སྟེ་གིས་སྦེ་ག་དེ་འགྱོཝ་ཅིག་ལགས་ཏེ་ཨ་ནི་ཨིན་ཅི་མིན་ཅི་ཏེ་འབྲུག་ཨེཔ་འདི་ང་བཅས་ཀྱིས་འབད་གནང་ཟེར་ཞུ་ནི་ལགས། ཏེ་རོགས་མི་ཤེས་མི་མ་ཤེས་མི་གིས་ཏེ་ད་རུང་ར་མ་ཀི་ཏབ་ནང་ལུ་ར་ཨ་ནི་བྲིས་བཞག་ནི་གི་ཡོད་པས་ལགས། ཨ་ནི་བཞིན་ཏེ་ཅིག་འདི་ལགས་ད་ལགཔ་འཁྱུ་ནི་ལགས་ཨ་ནི་འདི་ཏེ་མ་པ་ཏེ་ལགས་ཨ་རྟག་ཧ་སག་སྦེ་འབད་ས་ར་ཨིན། ཏེ་ད་འདི་ཧེང་སྐལ་ར་ལགས་སེམས་ཁར་བསྐྱེད་སྦེ་ལགས་མ་པ་ག་ཏེ་འགྱོ་རུང་ར་ད་འདི་ཏེ་ལགཔ་འཁྱུ་ནི་གི་ས་གོ་འདི་ག་ཏེ་ར་བཙུགས་ཏེ་འདུག་ལགས། ཏེ་ཨ་ནི་ཡང་ལགས་ནང་ན་འཛུལཝ་ད་ཚར་གཅིག་ཕྱི་ཁར་ཐོནམ་ད་ཚར་གཅིག་ཏེ་ཨ་ནི་འདི་ཨིན་ཅི་མིན་ཅི་གཙང་ར་འཐེན་ནི་འདི་ཏེ་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་ཅིག་འདི་ལགས་ཏེ་རང་ཚ་དྲོད་རེ་ཐོབ་ཨ་ནི་ཨ་ཙི་རེ་རྐྱབ་སྦེ་ཏེ་ནད་གཞི་རེ་ཨ་ཙི་ཅིག་བྱང་ཆུབ་རེ་རྐྱབ་འབྲེལ་བ་རེ་རྐྱབ་འབད་བ་ཅིན་ལགས་མི་ཚུ་མི་གི་མི་མང་ས་གོ་ནང་འགྱོ་ནི་གི་འཛེམ་ནི་དང་ཏེ་ག་དེམ་ཅིག་སྦེ་ཏེ་འགྱོ་ས་གི་ས་གོ་ནང་ལས་ཕར་ཚར་གཅིག་གུ་ནད་འདི་ཚ་རིམས་རེ་ཡོད་པ་ཅིན་ལགས་ཏེ་ང་བཅས་ཨ་ཙི་རྐྱབ་ད་ལུ་ཏེ་ཨ་ཙི་ཅིག་ཀི་ལི་གུ་ཏེ་ལགཔ་ཨ་ནི་ནང་བཙུགས་སྦེ་ཏེ་ཨ་ཙི་རྐྱབ། ཏེ་མ་པ་ཨིན་ནི་འདི་ང་བཅས་ཀྱིས་ད་ཁ་ཏེ་གུ་ཡོད་པའི་ཨིན་ནི་འབད་རུང་ར་ཏེ་ཨ་ཙི་ཤུགས་སྦེ་ཨ་ནི་འབདཝ་ད་ལུ་ཨ་ཙི་ཉེན་ཁ་ཆེ་སུ་ཅིག་འདུག། ཨ་ནི་འབད་ནི་གིས་ཏེ་ང་བཅས་ཀྱིས་ད་འབྲུག་པའི་ལམ་སྲོལ་འབད་བ་ཅིན་ལགས་ཏེ་ཕོ་སྐྱེས་འབད་བ་ཅིན་ལགས་ང་བཅས་ཀྱི་སྒོ་གི་ཧེམ་ཅུང་ནང་ཏེ་རོགས་ཨམ་སྲུ་གིས་འབད་བ་ཅིན་ད་རུང་ཏེ་གུ་གི་ཨ་ནཱ་ལུ་ཁབ་ང་བཅས་ཨ་ཏེ་ཧ་ལོ་འབད་ནི་བཟུམ་ཅིག་ཏེ་ཨ་ནི་ཚུ་མ་པ་གཙོ་བོ་ར་ཏེ་ཨ་ནི་འབྲུག་སྡེ་གཅིག་གུ་ང་བཅས་ཆ་བཞག་ནི་ལགས། ཏེ་ཨིན་རུང་ད་མ་པ་ང་བཅས་ནིའུ་ནོར་མཱལ་ཟེར་སོ་སོ་ག་ནི་ཡང་མེད་ལགས། ཏེ་ཨ་ནི་འབྲུག་སྡེ་གཅིག་གུ་ལུ་ང་བཅས་ཀྱིས་ཨིན་ཅི་མིན་ཅི་ནི་འདི་ང་བཅས་ཨ་ཏེ་ཧ་ལོ་ལགས་ཏེ་ནམ་བཞིན་དུ་མེད་པ་ལགས། ཏེ་སེམས་ཁར་དྲན་ནི་གི་སྦེ་ཨ་ནེམ་ཅིག་འབད་བ་ཅིན་ཏེ་ནི་ར་ཏེ་ནད་ལྷབ་སྟེ་ཅིག་མི་བཀག་ཐབས་མི་ག་ཅི་མེད་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཌོག་ཊར་བསོད་ནམས་ཁ་ཐུག་ལས་མ་བཏུབ་བཏུབ་སྦེ་ར་ལགས་འདི་ག་ཅི་ཨིན་ན་འབད་དགོཔ་ག་ཅི་ཨིན་ན་ཏེ་འདི་ཚུ་ད་ལས་ཕར་ཚུལ་བཞིན་དུ་སྦེ་ར་ལགས་འདི་ལྟ་བུ་ན་བུ་གི་ཏེ་ལངས་ཕྱོགས་འབད་རུང་འདྲ་ཏེ་འདི་གི་ཏེ་སྦྱང་བ་ཟེར་འབད་རུང་འདྲ་འདི་ཚུ་འཕྲོ་མཐུད་དེ་ར་འབད་དེ་འབད་བ་ཅིན་ད་མ་འོངས་ནང་ལུ་ནད་གཞན་ལས་བཀག་ཐབས་འབད་ནང་ལུ་ཕན་ཐོགས་ཡོད་ཟེར་མ་བཏུབ་བཏུབ་སྦེ་ར་ཧིང་སངས་ས་སྦེ་ཞུ་གནང་སྟེ་ཏེ་ད་ཌོག་ཊར་མཚོ་སྐྱིད་ལགས་ད་མི་མང་ཤོས་ཅིག་གིས་ར་ད་ཚ་གྱང་འདི་ཨ་ནི་མས་ལགས། ད་ང་བཅས་ཀྱི་རྒྱལ་ཡོངས་གནས་ཚད་ཀྱི་འགྲོ་འགྲུལ་བཀག་དམ་འདི་ད་ཧེ་མ་ར་རྒྱལ་ཡོངས་205་ཟེར་ད་རྫོང་ཁག་ནང་ལས་ཕར་ག་ར་ཏེ་དུམ་གྲ་རེ་ཡངས་ཆག་གནང་སྦེ་འབདཝ་ད་ལུ་ད་ཐད་རི་བ་རི་རྒྱལ་ཁབ་ནང་ལུ་ད་མང་ཤོས་ཅིག་ཕྱི་ཁ་ལས་འོང་མི་ལས་ཐོན་ཏེ་སྦེ་ད་ནང་འཁོད་ལས་འདི་ཐད་རི་བ་རི་ནད་འབུབ་ཀོ་བིཌ་ཏེ་ཐོན་ཏེ་མེད་ཟེར་མི་གི་ཏེ་ད་ག་ར་གི་སེམས་ལུ་ཏེ་ངོས་ལེན་དེ་སྦེ་འབདཝ་མས། འདི་བདེན་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ཏེ་ད་ད་རིས་ལས་ཏེ་མི་མང་ག་ར་གིས་མཁྱེན་ས་ཨིན་ལགས། ཏེ་ད་ཁྲོམ་ཁ་ལས་ཕར་འབད་རུང་འདྲ་མི་ཡང་མང་སུ་ཅིག་ཕར་ཚུར་འགྱོ་མི་མང་སུ་ཅིག། ཏེ་དེ་ལས་ད་རླུང་འཁོར་ཡང་རེ་རེ་གཉིས་གཉིས་ཨ་ཙི་ཅིག་ཁ་ཙ་ཁ་ཉིནམ་ལས་བ་མང་སུ་ཅིག། ཏེ་ད་འགྲོ་འགྲུལ་བཀག་དམ་གྱི་དུས་ཚོད་གུ་བ་ཏེ་མང་སུ་ཅིག། ཏེ་ད་ཧ་ལམ་ད་ལྟོ་ད་ཁ་ཙ་ཁ་ཉིནམ་ལས་ར་ད་ཨིན་ཟླ་འདི་གི་ཨིན་ཚེས་1་ལས་ཨ་ཙི་ཅིག་ཡངས་ཆག་ཅིག་བཏང་འབད་ཞིནམ་ལས་ར་ཏེ་མི་ཡང་མང་སུ་ཅིག་ཏེ་ཁྲོམ་ཁ་ལས་ཕར་མང་སུ་ཅིག་སྦེ་ར་མཐོང་དོ། ཏེ་ད་ཨིན་ནི་འདི་ཏེ་མང་ཤོས་ཅིག་གིས་ར་ད་ལྟོ་ཁ་རས་སྤུབ། ཏེ་ད་ས་སྟོང་བཞག་སྦེ་ར་འགྱོ་དེས་ལགས། ང་ར་གིས་མཐོངམ་ད་འདི་དེ་སྦེ་ར་འགྱོ་དེས། ཏེ་ད་ཨིན་དེ་འབད་ས་ཅིག་རུང་ད་ཉིནམ་ནངས་པ་ལས་ད་ཏེ་ཨིན་ཚེས་4་འབདཝ་ད་ལུ་ཏེ་ནངས་པ་ལས་ཏེ་ད་མི་མང་སྐྱེལ་འདྲེན་འདི་ཚུ་ཡང་ཨ་ཙི་འགྱོ་ཆོགཔ་སྦེ་ཏེ་འདི་ནང་ལུ་ཕར་དང་ཚུར་འགྱོ་ཆོགཔ་སྦེ་འབདཝ་ད་ལུ་ཏེ་ཉིནམ་གཅིག་གུ་གཉིས་བཀལ་འབདཝ་ད་ཏེ་ད་མི་འདི་ཚུ་ཨ་ཙི་རེ་ཏེ་སེམས་བག་ཡངས་ཐལ་ནི་མི་འོང་ཟེར་ཞུ་ནི་ལགས། ཏེ་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ང་བཅས་ཀྱིས་ད་ཀོ་རོ་ན་བཱའི་རཱསི་འདི་ད་མཇུག་བསྡུ་སྦེ་ཏེ་ད་གནམ་མེད་ས་མེད་ད་ནཱ་ལས་ཕར་ཉེན་ཁ་མེད་ཟེར་ད་ལྟོ་ང་བཅས་ཀྱི་ད་གསོ་བའི་ལྷན་ཁག་ལས་འབད་རུང་འདྲ་ཏེ་ད་གཞུང་ཁ་ཐུག་ལས་འབད་རུང་འདྲ་དེ་སྦེ་ཏེ་ད་ཁྱབ་བསྒྲགས་ཡང་མ་འབད། ཏེ་ཨིན་ག་ཅི་སྨོ་ཟེར་བ་ཅིན་ད་ལྟོ་མར་ང་བཅས་ར་གི་ལྷོ་མཚམས་ཁ་ཐུག་གི་རྫོང་ཁག་ནང་ལས་ཕར་ཏེ་ད་དཔེ་འབད་བ་ཅིན་ཕུན་ཚོགས་གླིང་མས། ཏེ་ད་ལྟོ་ཕུན་ཚོགས་གླིང་ལས་འདི་གི་ཏེ་ཉེན་ཁ་འདི་ཆེ་སུ་སྦེ་ར་ད་ ད་ལྟོ་ཡང་ཡོད་ཟེར་ཞུ་ནི་ལགས། ད་ལྟོ་ང་བཅས་ཀྱིས་ཏེ་ཨིན་མ་པ་འདི་ད་གནས་ཚུལ་བཟུམ་ཅིག་སྦེ་ཞུ་བ་ཅིན་ཏེ་ཉིནམ་རེ་ཅིག་མེད་པར་བརྟག་དཔྱད་འབདཝ་ད་ལུ་ཏེ་ནདཔ་བདག་འཛིན་ནི་འདི་ཉུང་སུ་ཉུང་སུ་འགྱོ་དོ་ལགས། ད་ཁ་ཙ་དང་ད་རིས་ཀྱི་བར་ན་ཏེ་ད་རིས་ཀྱི་འདི་གྲུབ་འབྲས་འདི་ཨ་ཙི་མ་ཐོན། ཏེ་ཁ་ཙ་འདི་ནི་ཏེ་ཧ་ལམ་ཡོདཔ་ཅིག་མི་200་300་དེ་ཅིག་བརྟག་དཔྱད་འབདཝ་ད་ཅིག་ཡང་མ་ཐོན། ཏེ་འདི་གནམ་མེད་ས་མེད་གནས་ཚུལ་ལེགས་ཤོམ་ཅིག་མས། ཨིན་དེ་འབད་ས་ཅིག་རུང་ད་མི་འདི་ཚུ་གིས་ད་དེམ་ཅིག་སྦེ་མཇུག་བསྡུ་འདྲས་ཟེར་ཏེ་ད་དགའ་དགའཝ་སྦེ་ད་ནངས་པ་ལས་འབད་ཞིནམ་ལས་ཏེ་ད་ཏེ་ནད་པའི་བཀག་ཐབས་ཀྱི་ལམ་ལུགས་འདི་ཚུ་ཡང་ག་ནི་ཡང་ལག་ལེན་འཐབ་མ་དགོ་འདྲས་ཟེར་དེ་སྦེ་ཐུགས་བསམ་བཞེས་མ་བཏང་བར་སྦེ་ཏེ་ཉིནམ་གཅིག་བ་ཉིནམ་གཅིག་ད་དཔེ་འབད་བ་ཅིན་ཁ་རས་སྤུབ་ནི་འདི་མས། ཁ་རས་སྤུབ་ནི་འདི་ཡང་ཏེ་ད་ཉིནམ་གཅིག་བ་ཉིནམ་གཅིག་སྦྱང་བ་ཚུད་ཚུདཔ་ཅིག་སྦེ་ཏེ་ད་ཉིནམ་གཅིག་བ་ཉིནམ་གཅིག་ལག་ལེན་འཐབ་ཚུགསཔ་ཅིག་སྦེ་ཏེ་ལགཔ་འཁྱུ་ནི་འདི་ཡང་ཡུདཔ་ཅིག་ཁ་ལས་རང་གི་ཏེ་ད་ཨ་རྟག་གི་ལམ་ལུགས་བཟུམ་ཅིག་སྦེ་ཏེ་དེ་ལས་ནི་ཕར་དང་ཚུར་འགྱོཝ་ད་ཡང་ས་རྡོ་བཞག་ནི་འདི་ཚུ་ཡང་ཏེ་ད་ཉིནམ་གཅིག་བ་ཉིནམ་གཅིག་དྲག་སུ་ཅིག་སྦེ་ཏེ་ཨ་ནི་སྦེ་ལག་ལེན་འཐབ་འབད་བ་ཅིན་ཏེ་ང་བཅས་ཀྱིས་གནམ་མེད་ས་མེད་ཏེ་ནཱ་ལས་ཕར་ནད་གཞི་འདི་བཀག་ཐབས་འབད་ནི་གི་གནམ་མེད་ས་མེད་ཏེ་ལེགས་ཤོམ་སྦེ་འགྱོ་འོང་ཟེར་ཞུ་ནི་ལགས། ཏེ་དེ་ལས་གཅིག་འདི་ད་ཏེ་ནངས་པ་ལས་ཨ་ཙི་ཙི་མ་པ་རྫོང་ཁག་ནང་འཁོད་ལུ་ཨིན་པས། ནང་འཁོད་ལུ་ཏེ་མི་མང་སྐྱེལ་འདྲེན་ནང་ལུ་སྦེ་འཛུལ་ཆོག་པས་ཨིན། ཏེ་དེ་ལས་ཕར་ཏེ་ད་ཉིནམ་འདི་ད་ཨ་ནི་སྦེ་འགྱོཝ་ད་ལུ་ཡུདཔ་ཅིག་ཨིན་ཚེས་11་དེ་ཅིག་ཁ་ལས་འདི་རྫོང་ཁག་གཅིག་ནང་གཅིག་ལས་གཅིག་ནང་འགྱོ་ཆོག་པས་དེ་སྦེ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་དེ་སྦེ་དེ་ནང་ལུ་ཡང་སེམས་ཁར་ཚ་གྱང་འབག་དགོཔ་འདི་ག་ཅི་སྨོ་ཟེར་བ་ཅིན་ཏེ་དོན་དག་མེདཔ་འདྲཝ་ཅིག་འབད་བ་ཅིན་ཕྱག་ལཱ་ཁག་ཆེ་ཏོག་ཏོ་མེདཔ་འདྲཝ་ཅིག་འབད་བ་ཅིན་ཕར་དང་ཚུར་གནམ་མེད་ས་མེད་འབྱོན་མ་ད་ཟེར། ད་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་དང་པ་འགྲོ་འགྲུལ་བཀག་ཐབས་འབདཝ་ད་གི་དུས་ཚོད་གུ་འབད་བ་ཅིན་མར་ཕུན་ཚོགས་གླིང་གི་ནདཔ་འདི་ཐོན་སྦེ་ང་བཅས་ཀྱིས་ད་ཀོན་ཊེཀཊ་ཊེ་རེ་སིང་སྦེ་ཨ་ནི་ཁོ་དང་གཅིག་ཁར་ནདཔ་དང་གཅིག་ཁར་འབྲེལ་བ་འཐབ་མི་གི་མི་ངོམ་ག་དེམ་ཅིག་དེ་ཅིག་ཡར་སོང་ནུག་ག་ཟེར་ཕར་དང་ཚུར་བརྒྱུད་འཕྲིན་བཏང་སྦེ་ང་བཅས་ཀྱིས་བརྟག་དཔྱད་དཔྱདཔ་ད་ལུ་ཡུདཔ་ཅིག་མི་1200་ལྷགཔ་ཅིག་མར་ཕུན་ཚོགས་གླིང་ལས་ལགས། རྫོང་ཁག་12་དེ་ཅིག་ནང་ཡར་སོང་ནུག་ལགས། ལགས། ད་ད་ལས་ཕར་འབད་ཞིནམ་ལས་དྲན་པ་ཐེབས་ཅིག་ར་བཙུགས་ཏེ་གིས་སྦེ་མི་འདི་ཚུ་གིས་ཏེ་ད་གནམ་མེད་ས་མེད་ཕར་དང་ཚུར་འགྱོ་མ་དགོ། དོན་དག་མེད་འབད་བ་ཅིན་ཏེ་རྫོང་ཁག་གཅིག་ནང་ལས་གཅིག་ནང་འགྱོ་སྟེ་གནམ་མེད་ས་མེད་ཕར་ཚུར་འབྱོན་མ་ད་ཟེར་ཞུ་ནི། ལགས། ཏེ་ད་ལས་ཕར་ཏེ་ཨ་ནི་ཉུང་སུ་ཉུང་སུ་སྦེ་ཕར་ཚུར་འགྱོ་ནི་དེ་ཉུང་སུ་ཅིག་ཏེ་ཕར་དང་ཚུར་གནམ་མེད་ས་མེད་འབྲེལ་བ་འཐབ་མི་དེ་ཉུང་སུ་ཅིག་འབད་བ་ཅིན་ང་བཅས་ར་མི་རེ་རེ་གཉིས་ཀྱི་ནད་གཞི་ཡོདཔ་སྦེ་བདག་འཛིན་ཐོན་སོང་སྟེ་འབད་རུང་ཡང་ཁོ་དང་གཅིག་ཁར་འབྲེལ་བ་འཐབ་མི་གི་མི་འདི་ག་དེ་ཉུང་ཉུང་ཨ་ནི་ཡོད་པ་ཅིན་ང་བཅས་ལུ་གནམ་མེད་ས་མེད་ལེགས་ཤོམ་སྦེ་ཏེ་ལེགས་ཤོམ་ཨིན་ཟེར་ཞུ་ནི། རྒྱལ་ཁབ་ཀྱི་དོན་ལུ་གནམ་མེད་ས་མེད་ལེགས་ཤོམ་ཨིན། དེ་སྒང་ལུ་འགྲོ་འགྲུལ་བཀག་ཐབས་འདི་ཡང་གནམ་མེད་ས་མེད་ཏེ་ད་རྒྱ་ཆེཝ་སྦེ་ད་ལྟོ་ད་རྒྱལ་ཁབ་མཐའ་དབུས་མེད་པར་འགྲོ་འགྲུལ་བཀག་ཆ་འབད་དགོཔ་ཐལ་སོ་ཡི། ཏེ་དེ་བཟུམ་འབད་མ་དགོཔ་ཅིག་སྦེ་ཤུལ་མ་འབད་དགོཔ་འདི་འབད་རུང་ཡང་ཏེ་ད་གནམ་མེད་ས་མེད་ཕར་དང་ཚུར་འགྱོ་མ་ད་ཏེ་གནམ་མེད་ས་མེད་ཕར་དང་ཚུར་འབྲེལ་བ་མ་འཐབ་འབད་བ་ཅིན་ཏེ་ནད་གཞི་རེ་རེ་གཉིས་བདག་འཛིན་འདི་འབད་རུང་ཡང་ཏེ་གནམ་མེད་ས་མེད་འགྲོ་འགྲུལ་བཀག་ཆ་འདི་དེ་སྦེ་རྒྱལ་ཁབ་མཐའ་དབུས་མེད་པར་འབད་མ་དགོཔ་ཅིག་སྦེ་ཏེ་གནམ་མེད་ས་མེད་ཕན་ཐོགས་འབྱུང་ནི་མས་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ཌོག་ཊར་ཚོགས་ཀྱི་ཁ་ཐུག་ལས་མ་བཏུབ་བཏུབ་སྦེ་ར་ཏེ་མི་མང་ལུ་ཏེ་མ་པ་ཁག་ཆེ་བའི་གི་གཏམ་ཡང་ཅིན་ཟེར་དོ་བཟུམ་སྦེ་གསོལ་འདེབས་བཟུམ་སྦེ་ཨིན་མས། ཏེ་མ་པ་མ་མཁྱེན་མི་ག་ཡང་མེད། ཏེ་ག་ར་ཤེསཔ་མཐོང་མི་དང་མཁྱེན་མི་ཙང་ཙང་ཨིན། ཡང་དེ་འབདཝ་ད་ལུ་ག་ར་གིས་ཐུགས་ཁར་བསྣམས་གནང་ཞུ་ནི་དང་གཅིག་ཁར་ད་ཅི་ད་ཌོག་ཊར་ཚོགས་ལུ་ཅིག་ཨ་ནི་ར་ཞུ་དགོ་ནི་མས། ད་མི་མང་ཤོས་ཅིག་གི་དོགས་པ་འདི་འདི་ཨིན་མས་ལགས། ད་འབྲུག་རྒྱལ་ཁབ་འདི་ནང་ལུ་རྒྱལ་ཡོངས་གནས་ཚད་ཁར་ལུ་ད་འགྲོ་འགྲུལ་བཀག་དམ་གྱི་ཞག་གྲངས་21་འདི་འབད་དེ་ར་འབད་རུང་ད་རུང་འདི་མི་ག་ཕར་ཚུར་འགྱོ་འགྲུལ་འཐབ་ས་ག་ཏེ་མེད་དེ་འབད་རུང་ད་ནད་འདི་ཐོབ་མི་གི་མི་འདི་ཏེ་ཉིན་ལྟར་བཞིན་དུ་ར་ཐོན་བཞིན་དུ་འབདཝ་ད་ལུ་འདི་གནམ་མེད་ས་མེད་རྣམ་རྟོག་ལང་སི་སི་དོགས་པ་སྦོམ་ར་སྐྱེ་དགོ་པའི་གི་གནས་སྟངས་ཅིག་མས། ད་ཨ་ནི་འབདཝ་ད་ལུ་ད་འགྲོ་འགྲུལ་བཀག་དམ་ཡངས་ཆག་འབདཝ་ད་ད་མི་ལུ་ཚ་གྱང་ཟེར་མི་འདི་སྦོམ་སྦེ་ར་ལང་དགོ་པའི་གི་གཞི་ཅིག་སྦེ་མཐོངམ་མས། ད་ལ་ལུ་གི་མི་གིས་འབད་བ་ཅིན་ད་རུང་བང་ཡེ་ཤོར་བའི་གི་གནས་སྟངས་ཅིག་ལུ་ཡང་ཨིན་མས། ད་ཨ་ནི་ཅིག་ག་དེ་སྦེ་བྱུང་དོ་ག་ཟེར་མི་ཅིག་ལགས་འདི། ལགས་ལགས། མ་པ་ད་ལྟོ་ཌོག་ཊར་ཚོགས་ཀྱིས་ཞུ་དོ་བཟུམ་ཨིན་ལགས། ཏེ་མ་པ་གཙོ་བོ་མི་གཙོ་ར་ང་བཅས་ཀྱི་མི་རང་སོ་གི་སེམས་ཁར་བསྐྱེད་སྦེ་ཏེ་ཨ་ནི་ང་བཅས་བཀག་ཐབས་ཀྱི་ལག་ལེན་འདི་མ་བཏུབ་བཏུབ་སྦེ་མཛད། དེ་ལས་ཕར་ཚུར་འགྲོ་འགྲུལ་འབད་ནི་འདི་ག་དེ་དྲག་དྲག་ཉུང་སུ་ཅིག་ཏེ་འབད་བ་ཅིན་ཏེ་ནི་ལས་ལྷགཔ་ང་བཅས་ཀྱིས་ཏེ་བཀག་ཐབས་ལེགས་ཤོམ་སྦེ་འབད་ཚུགས་ནི་དང་ཏེ་ཡང་ཅིན་འབདན་ཏེ་ང་བཅས་ཀྱིས་ཏེ་ད་རུང་ར་ལོག་སྟེ་ཏེ་ནད་འདི་ཐོན་འོང་པ་ཅིན་ལགས། མི་སྡེ་ནང་ཐོན་འོང་པ་ཅིན་ཏེ་ག་དེ་དྲག་དྲག་མགྱོགས་སུ་ཅིག་ང་བཅས་ཀྱིས་ཞིབ་དཔྱད་རྐྱབ་སྦེ་ཏེ་མགྱོགས་སུ་ཅིག་སྦེ་ང་བཅས་ཀྱིས་ཏེ་ཞིབ་དཔྱད་འདི་ལེགས་ཤོམ་རྐྱབ། དེ་ལས་ང་བཅས་ཀྱིས་ད་འགྲོ་འགྲུལ་འདི་ཡང་ད་ང་བཅས་ཀྱིས་འབད་བ་ཅིན་ཏེ་ད་རྟིང་མ་འབད་བ་ཅིན་ཏེ་དེ་སྦེ་རྒྱལ་ཡོངས་སྦེ་ང་བཅས་ཀྱིས་ཉིནམ་21་སྦེ་འབད་མ་དགོ་པས། ཨ་ནེ་སྦེ་མནོ་བསམ་བཏང་དོ་ལགས། དེ་འབདཝ་ད་མཐའ་མཇུག་ལུ་འདི་མ་པ་ཏེ་ང་བཅས་ཀྱིས་ཨ་ནེ་སྦེ་མནོ་བསམ་བཏངམ་འོང་། ད་གཙོ་མི་གཙོ་མི་རང་སོ་གི་རག་ལས་པས་ལགས། ཏེ་ག་དེ་སྦེ་ད་རང་སོ་གི་མི་རང་སོ་ག་ར་རང་སོ་གི་ཏེ་ད་ལཱ་མ་འདྲཝ་མ་འདྲཝ་ཁག་ཆེ་མ་ཆེ་རྒྱག་ས་འདུག་ལགས། སོ་ཨ་ནི་འབདཝ་ད་ལུ་སོ་ནི་ལུ་རག་ལས་པས། ད་ཨིན་ནི་འབད་རུང་ར་ད་ང་བཅས་ཀྱིས་ད་ལྟོ་ང་བཅས་ཀྱིས་ཞིབ་དཔྱད་བལྟ་སྦེ་འབད་དེ་ད་ལྟོ་ཚུན་ཚོད་ག་དེམ་ཅིག་ང་བཅས་ཀྱི་སྤུས་ཚད་འདི་འདུག་སྦེ་ཞིབ་དཔྱད་བལྟ་འབདཝ་ད་ལུ་ཏེ་མ་པ་ད་ལྟོ་ཉེན་ཁ་ཁག་ཆེ་ཤོས་འདི་ར་ཕུན་ཚོགས་གླིང་ཨིན། ད་ནི་དང་འདྲཝ་སྦེ་ད་ལྟོ་མི་ད་ཁོ་ར་གི་འཁྲིལ་འཁྲིལ་བའི་གི་ག་ཏེ་རྫོང་ཁག་མ་འདྲཝ་མ་འདྲཝ་ནང་འགྱོ་མི་ནང་ལས་ང་བཅས་ཀྱིས་པུ་ར་ར་ཞིབ་དཔྱད་བལྟ་འབདཝ་ད་ལུ་ཏེ་ད་ཧ་ལམ་ཅིག་སྦེ་ང་བཅས་ཧོངས་ལས་འབད་བ་ཅིན་ཏེ་ནད་གཞི་འདི་ང་བཅས་བཀག་ཐབས་འབད་ཚུགས་ཟེར་ཞུ་ནི་ལགས། ཏེ་མ་པ་ད་ལྟོ་མང་ཤོས་ར་ད་ཚ་གྱང་སྦོམ་ཤོས་འདི་ར་ཨ་ནི་མས་ལགས། མ་པ་ཕུན་ཚོགས་གླིང་ལས་ ཏེ་ང་བཅས་ཀྱིས་འགྲོ་འགྲུལ་བཀག་དམ་འབད་འབད་ཞག་21འགྱོ་སྟེ་འབད་རུང་ར་རེ་རེ་གཉིས་ཐོན་ནི་འདི་ཡོད་པ་ལགས། ཏེ་ཨ་ནི་འདི་མ་པ་ང་བཅས་ཧོང་ཏོ་ལས་མང་ཤོས་ར་ཨ་ནི་མས་ལགས། ད་ཁོང་ར་སྔོན་མ་གི་ད་ཨ་ནི་ནང་ལས་ནད་གཞི་ཐོབ་མི་ནང་ལས་སྦེ་འབྲེལ་བ་ཡོད། ཏེ་ནི་གི་ད་རུང་ར་འབྲེལ་བ་སོ་ཨ་ནི་ཀོན་ཊེཀཊ་ལས་ཀོན་ཊེཀཊ་བརྒྱུད་དེ་གིས་སྦེ་ཨ་ནི་འབདཝ་ད་ལུ་ཏེ་ཨ་ཙི་ཅིག་ད་རུང་ར་ཕྱེ་ཨ་ཙི་ཅིག་ཡུན་རིངམོ་འདི་འདུག་པ་ལགས། ནད་གཞི་ནི་རྟགས་མཚན་སྟོན་ཨ་ནི་འབད་ནི་སོ་ཨ་ནི་འབདཝ་ད་ལུ་ཨ་ཙི་ཅིག་མ་གི་འདི་ཨ་ཙི་ཅིག་ད་ལྟོ་ཐད་ཀར་དུ་ང་བཅས་ཀྱིས་ཏེ་བཀག་མ་ཚུགས་ཞུ་ནི་ལགས། ཏེ་ཨིན་དེ་འབད་རུང་ར་ཏེ་ད་རིས་ཅིག་ཡང་མ་ཐོན་ཏེ་ནངས་པ་ཡང་མ་ནི་ནངས་པ་ཡང་གསརཔ་སྦེ་མ་ཐོན་པ་ཅིན་ཏེ་ཧ་ལམ་ཅིག་སྦེ་ང་བཅས་ཀྱིས་ཏེ་ནི་ལུ་ཏེ་ནད་གཞི་འདི་ཧ་ལམ་ཅིག་བཀག་ཚུགས་པའི་གི་ཅིག་ཟེར་ང་བཅས་ཀྱིས་ཨ་ནི་སྦེ་གོ་བ་ལེན་དོ་ཟེར་ཞུ་ནི་ལགས། ལགས། ཚད་ནི་ག་དང་ལགས། ལགས་སོ་བཀའ་དྲིན་ཆེ་ལགས། ད་ཅི་ཌོག་ཊར་མཚོ་སྐྱིད་ལགས། ད་མ་གཞི་གི་ཏེ་ནཱ་བུ་གིས་མ་པ་ང་བཅས་ཀྱིས་ཡང་བསྐྱར་དུ་ར་ཞུ་དོ་ལགས། ཏེ་གཞུང་གི་ཁ་ཐུག་ལས་འབད་རུང་འདྲ་ཏེ་གསོ་བའི་ལྷན་ཁག་གི་ཁ་ཐུག་ལས་འབད་རུང་ཏེ་འགོ་བཙུགས་པའི་ནམ་དུས་ལས་ར་ཏེ་འཆར་གཞི་ལས་རིམ་ཚུ་ག་ར་ལེགས་ཤོམ་སྦེ་བརྩམས་ལས་བརྟེན་ཏེ་གིས་སྦེ་ཏེ་ད་རེས་རྒྱལ་ཁབ་འདི་ནང་ལུ་ཏེ་སྟབས་བདེ་ཏོག་ཏོ་ད་དེམ་ཅིག་ཏེ་ནད་འདི་ཐོབ་མི་བདའ་ཟིན་མི་ཚུ་ཡང་ཏེ་འདི་ཚུ་ལས་བརྟེན་ཏེ་གིས་སྒྲིག་གཞི་ལམ་ལུགས་ལས་བརྟེན་ཏེ་མེན་ན་ཟེར་ཏེ་དེ་བ་ལྷག་སྦེ་ཤེས་མི་འདི་ང་བཅས་ཞུ་དགོཔ་མིན་འདུག། ཏེ་ང་བཅས་ར་གི་ཏེ་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་ཀྱི་ལམ་སྟོན་བཟང་པོ་གི་འོག་ལུ་འབདཝ་ད་ལུ་འདི་ཚུ་ཡང་ག་ར་ཏེ་ང་བཅས་ར་གིས་མནོ་བཞིན་བསམ་བཞིན་འགྱོ་དོ་ཡོདཔ་ག་ར་གིས་ཏེ་ཤེས། ཏེ་གི་དེ་ལུ་ཏེ་ང་བཅས་ཀྱིས་གནམ་མེད་ས་མེད་ཞུ་དགོཔ་མེད། ད་ལྟོ་ཅིག་ད་ལྟོ་ཌོག་ཊར་བསོད་ནམས་ཀྱིས་ཞུ་དོ་བཟུམ་སྦེ་འབད་བ་ཅིན་ཏེ་ད་ལས་ཕར་ཏེ་ག་དེམ་ཅིག་སྦེ་ཏེ་འགྲོ་འགྲུལ་བཀག་དམ་འབད་དགོཔ་ཐོན་ཏེ་ར་འབད་རུང་ད་ག་ར་རྒྱལ་ཡོངས་ཀྱི་གནས་ཚད་ཁར་མེན་པར་ཏེ་དུམ་གྲ་རེ་ཏེ་རྫོང་ཁག་གི་གནས་སྟངས་དང་འཁྲིལ་ཏེ་འབད་དགོཔ་ཐོན་འོང་ག་མི་ཤེས་ཟེར་བའི་གི་དེ་སྦེ་ཞུ་འབདཝ་ད་ལུ་ནཱ་བུ་གིས་ད་རུང་ང་བཅས་ཀྱིས་ག་དེ་སྦེ་གོ་ཡི་ཟེར་བ་ཅིན་སྒྲིག་གཞི་ལམ་ལུགས་ཅིག་ཏེ་ཝོརསཊ་ཀེསི་སི་ན་རི་ཡོ་ཟེར་ཏེ་གནམ་མེད་ས་མེད་ཚབས་ཆེན་གྱི་གནས་སྟངས་ད་རེས་བཟུམ་གྱི་གནས་སྟངས་དང་འབྲེལ་ཏེ་གིས་འབདཝ་ད་ད་ཤུལ་ལས་ཀྱི་ནང་ལུ་ག་དེམ་ཅིག་འགྲོ་འགྲུལ་བཀག་དམ་འབད་དགོཔ་ཐོན་སྦེ་འབད་བ་ཅིན་ཧེ་མ་བཟུམ་སྦེ་ར་ཧ་ཏོག་མ་ཏེ་གནམ་དྲོ་པ་ཏེ་ག་ཡང་མ་ལོང་མི་གི་གནས་ཚད་ནང་ལུ་ར་འབད་དགོཔ་བཟུམ་སྦེ་གི་ཡོད་ག་མེད་ག་ཅིག་ཨ་ནི་ག་དེ་སྦེ་ཡོད་ལགས། ལགས། འདི་མ་པ་ད་མི་སེར་འདི་ཚུ་གིས་ག་ར་མནོ་བསམ་བཏང་ཐངས་དེ་སྦེ་ར་འདུག་ཟེར་ཞུ་ནི་ལགས། ཏེ་ད་ད་ཅི་སློབ་དཔོན་ཁྱོད་ར་གིས་གསུང་དོ་བཟུམ་སྦེ་ཏེ་ཝོརསཊ་ཀེསི་སི་ན་རི་ཡོ་འདི་ད་ལྟོ་ཡང་དེ་སྦེ་ར་ཨིན་ཟེར་ཞུ་ནི་ལགས། ཝོརསཊ་ཀེསི་སི་ན་རི་ཡོ་འདི་ཡང་ནམ་ལས་འགོ་བཙུགས་ཏེ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་དང་པ་འགོ་བཙུགསཔ་ད་ལུ་ཕར་ཕྱི་ཁ་ལས་འོང་མི་གི་མི་རེ་རེ་གཉིས་གཉིས་བདའ་ཟུན་འདི་ཚུ་སྨན་ཁང་ནང་བསྐྱལ། ད་འདི་ཚུ་ཕར་ཟུར་བཞག་ནང་བཞག། ཨ་ནི་སྦེ་ར་ང་བཅས་ཀྱིས་དེ་སྦེ་ར་འགྱོ་སྡོད་པའི་བར་ན་ར་ཏེ་ད་ཉིནམ་ཅིག་ཏེ་ད་ཚར་གཅིག་འབདཝ་ད་ཏེ་ད་མི་དབང་མངའ་བདག་རིན་པོ་ཆེ་ཁོ་ར་ཡར་བྱོན། ཏེ་ང་བཅས་ཀྱིས་མནོ་བསམ་ར་མ་བཏང་པའི་མི་དབང་མངའ་བདག་རིན་པོ་ཆེ་ཁོ་ར་ཐུགས་རྗེ་བཞེས་སྦེ་ད་བཏུབ་པས། ད་ཁྱེད་ཚུ་གིས་ཏེ་ད་ལྟོ་ཚུན་ཚོད་ནདཔ་རེ་རེ་གཉིས་གཉིས་འོང་། ཏེ་ཨ་ནི་སྦེ་སྨན་བཅོས་འབད་ད་འབདཝ་ད་ཏེ་གནམ་མེད་ས་མེད་ཏེ་ལེགས་ཤོམ་སྦེ་འགྱོ་བཏུབ་པས་ཟེར། ད་འདི་མེན་པར་འབད་ཞིནམ་ལས་ད་དཔེ་འབད་བ་ཅིན་ང་བཅས་ར་གི་མར་ལྷོ་མཚམས་རྫོང་ཁག་གི་ཚུ་ནང་ལས་མར་ཏེ་ད་ང་བཅས་ཀྱི་འཛུལ་སྒོ་ཚུ་ནང་ལས་མར་ཏེ་གནམ་མེད་ས་མེད་མི་ཨ་ནི་བཟུམ་སྦེ་ཏེ་ནད་གཞི་ཏེ་ང་བཅས་ར་གི་མར་ཁྱིམ་ཚང་རྒྱལ་ཁབ་ནང་ལས་ནད་གཞི་མ་འདྲཝ་སྦེ་ཐོན། ཏེ་དེ་སྦེ་ཨ་ནི་བཟུམ་སྦེ་གནམ་མེད་ས་མེད་མི་གྱངས་ཁ་འགྱོ་སྟེ་ཏེ་ཨ་ནི་སྦེ་སྟབས་བདེཝ་མ་བདེཝ་སྦོམ་ཡར་སོང་པ་ཅིན་ང་བཅས་རྒྱལ་ཁབ་འདི་ཉེན་ཁ་སྦོམ་ཡོད་ཟེར། ཏེ་འདི་གིས་སྦེ་ཁྱེད་ཚུ་གིས་ད་ཨ་ནི་ཝོརསཊ་ཀེསི་སི་ན་རི་ཡོ་འདི་ཏེ་མནོ་བསམ་བཏང་དགོ་ཟེར་ང་བཅས་ལུ་བཀའ་གནང་སྟེ། ཏེ་དེ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་དེ་ལས་ང་བཅས་ཀྱིས་ད་ཕྲང་སྟེ་ར་ཞུ་བ་ཅིན་ང་བཅས་ཀྱིས་མནོ་བསམ་ཡང་ཏེ་མནོ་བསམ་ལས་ར་མ་འོང་ཟེར་ཞུ་ནི་ལགས། ཏེ་མི་དབང་མངའ་བདག་རིན་པོ་ཆེ་གིས་ད་ཨ་ནི་ཝོརསཊ་ཀེསི་སི་ན་རི་ཡོ་འདི་ཏེ་ཁྱེད་ཚུ་གིས་ལཱ་འབད་དགོ་ཟེར་འགོ་བཙུགས་ཏེ་བཀའ་གནང་སྟེ་རྐྱངམ་ཅིག་ང་བཅས་ཀྱིས་ཏེ་འགོ་བཙུགས། ཏེ་ད་ལྟོ་ཚུན་ཚོད་བར་ན་ཡང་ཏེ་ད་ཝོརསཊ་ཀེསི་སི་ན་རི་ཡོ་འདི་དེ་སྦེ་ར་ཏེ་ད་ནཱ་ལས་ཕར་ཡང་ཨ་ཙི་ཅིག་ཏེ་ད་མར་ལྷོ་མཚམས་ཁ་ཐུག་ལས་མར་ཏེ་ད་ཨ་ཙི་ཅིག་ཉེན་ཁ་ཆེ་བའི་ས་གོ་ཅིག་འབད་ནི་འདི་ང་བཅས་ཀྱིས་ཏེ་དམ་སུ་དམ་སུ་སྦེ་ར་ཨ་ཙི་ཅིག་ལེགས་ཤོམ་སྦེ་ར་ཏེ་ནད་གཞི་འདི་ཕར་ཏེ་ད་བཀག་ཚུགསཔ་སྦེ་ར་འབད་ནི་གི་ར་ཤུགས་བཏོན་དོ་ཟེར་ཞུ་ནི་ལགས། ཏེ་ད་འགྲོ་འགྲུལ་བཀག་དམ་འདི་ཏེ་ནཱ་ལས་ཕར་ཡང་དེ་སྦེ་ར་ཏེ་དུས་འཕྲལ་ལས་ཏེ་ཡང་ཅིན་ཏེ་མི་འདི་ཚུ་མ་ལོངམ་ལས་ར་ཡང་ཅིན་ཏེ་ཨ་ནི་སྦེ་ཏེ་བཀོད་རྒྱ་གནང་སྟེ་དེ་སྦེ་ང་བཅས་ཀྱིས་འབད་འོང་ག་ཟེར་བ་ཅིན་ད་ང་ར་གིས་མནོ་བསམ་བཏང་དོ་བཟུམ་ཅིག་འབད་བ་ཅིན་དེ་ཙམ་ཅིག་སྦེ་ར་འགྱོ་འོང་ཟེར་ཞུ་ནི། ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱིས་ད་ད་ལས་ཕར་ཨ་ནི་ད་ལྟོ་གི་འགྲོ་འགྲུལ་བཀག་དམ་འདི་གི་ནཱ་ལས་ཕར་ཡོན་ཏན་ཐོབ་སྟེ་གི་སྦེ་མི་འདི་ཚུ་གིས་ག་ར་ཏེ་རང་རང་སོ་གི་འགན་ཁུར་འབག་སྟེ་ཏེ་ནད་གཞི་བཀག་དམ་གྱི་ད་ལས་རིམ་འདི་ཚུ་ག་ར་གིས་འགན་ཁག་འབག་སྟེ་འབད་བ་ཅིན་ཏེ་ད་ལས་ཕར་ཏེ་འགྲོ་འགྲུལ་བཀག་དམ་འདི་ཡང་ཡང་ཅིན་འབད་མ་དགོཔ་ཅིག་འོང་ཟེར་ཏེ་ང་བཅས་ར་གི་གཞུང་གི་ཁ་ཐུག་ལས་འབད་རུང་འདྲ་ང་བཅས་གསོ་བའི་ལྷན་ཁག་འབད་རུང་འདྲ་ཏེ་དེ་སྦེ་ར་མནོ་བསམ་བཏང་དོ་ཟེར་ཞུ་ནི་ལགས། ཏེ་འགྲོ་འགྲུལ་བཀག་དམ་འདི་འབད་མ་དགོཔ་ཅིག་ཡོད་པ་ཅིན་ང་ག་ར་ཏེ་ད་མི་སེར་ལུ་ཡང་སྟབས་བདེ་ཏེ་གཞུང་ལུ་ཡང་ཏེ་གནམ་མེད་ས་མེད་ཏེ་དེ་སྦེ་གཞུང་ལུ་ཡང་གནམ་མེད་ས་མེད་སྟབས་བདེ་ཟེར་ཞུ་ནི། ལགས། དེ་འབདཝ་ད་ད་ག་དེམ་ཅིག་སྦེ་ནད་གཞི་འདི་དེ་སྦེ་རེ་རེ་གཉིས་དེ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་བཀག་དམ་རེ་འབད་དགོ་པ་ཅིན་དོ་རུང་དེ་ཙམ་ཅིག་སྦེ་ར་འགྱོ་འོང་ཟེར་ཞུ་ནི། ཨ་ནི་འབད་ནི་འདི་གིས་ང་བཅས་ད་ཏེ་ནཱ་ལས་ཕར་ཏེ་མི་སེར་ག་ར་ལུ་ང་བཅས་ཀྱིས་ག་ཅི་གོ་བ་བརྡ་སྤྲོད་ག་ཅི་འབདཝ་སྨོ་ཟེར་བ་ཅིན་ཏེ་ནཱ་ལས་ཕར་འབད་ཞིནམ་ལས་ཨ་ཙི་ཅིག་ད་རང་གི་ཁྱིམ་ནང་ལུ་ཏེ་ད་ཏེ་བཟའ་འཐུང་འདི་ཚུ་ཡང་ཡོདཔ་ཅིག་ཏེ་ད་བདུན་ཕྲག་གཅིག་དེ་ཅིག་འདི་ལངམ་ཅིག་ཨ་རྟག་ར་ཨ་རྟག་ར་བཞག་དགོ་པས། ང་བཅས་ཀྱིས་གོ་བ་བརྡ་སྤྲོད་ཅིག་ཁག་ཆེ་ཤོས་འདི་ར་ཨ་ནི་ལགས། དེ་ལས་ད་བཟའ་འཐུང་འདི་ཚུ་རང་གི་ད་ཡོདཔ་ཅིག་བདུན་ཕྲག་ད་ག་ཅི་སྨོ་ཟེར་བ་ཅིན་ད་འགྲོ་འགྲུལ་བཀག་དམ་ཡར་སོང་སྟེ་འབད་རུང་ཡང་བདུན་ཕྲག་གཅིག་གི་ཤུལ་མ་འདི་ང་བཅས་ཀྱིས་ད་རེས་ནངས་པ་ཨ་ནི་ཁག་ཆེ་བའི་ཅ་ལ་འདི་ཚུ་བསྐྱལ་དོ་བཟུམ་སྦེ་ར་ང་བཅས་དེ་སྦེ་བཅའ་སྒྲིག་རྐྱབ་སྟེ་སྡོད་འོང་། ཏེ་བདུན་ཕྲག་གཅིག་གི་ལངམ་འདི་ད་མི་སེར་ག་ར་གིས་ཐུགས་ཁར་བཞག་སྟེ་གིས་སྦེ་ནཱ་ལས་ཕར་བཅའ་སྒྲིག་རྐྱབ་དགོ་ཟེར་ཞུ་ནི། དེ་ལས་འདི་དང་འདྲཝ་སྦེ་ཏེ་ད་ཨ་ནེམ་ཅིག་སྦེ་ཏེ་ནངས་པ་ ཁ་ཙ་ཁ་ཉིནམ་བཟུམ་སྦེ་ར་ཏེ་འགྲོ་འགྲུལ་བཀག་དམ་འདི་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ལམ་ཁ་ལས་མ་ལུས་ནི་གི་ཏེ་ལུས་ཏེ་འབད་རུང་ཡང་མི་ག་དེ་ཉུང་ཉུང་ལུས་ནི་གི་ཏེ་ཐབས་ཤེས་འདི་ག་ཅི་སྨོ་ཟེར་བ་ཅིན་ཏེ་ད་དོན་དག་མེད་པར་གནམ་མེད་ས་མེད་ཕར་ལས་ཚུར་འགྲོ་འགྲུལ་མ་འབད་ནི་གི་ཅིག་ཨིན་ཟེར་ཞུ་ནི་ལགས། ཏེ་ད་མི་འདི་ཚུ་གིས་དེ་སྦེ་ལ་ལུ་ཅིག་གིས་བསམ་འཆར་བཀོད་མི་འདུག་ལགས། ཏེ་རོགས་མར་རྒྱལ་ཁབ་གཞན་ཁ་ལས་འབད་བ་ཅིན་ཧེ་མ་ལས་ར་ད་ད་རིས་བཟུམ་ཅིག་འབད་བ་ཅིན་ད་ད་རིས་དབྱིན་ཟླ་9་པ་གི་ཚེས་3་ཨིན་པས་ལགས། ད་དབྱིན་ཟླ་9་པ་གི་ཨིན་ཚེས་15་ལུ་ང་བཅས་འགྲོ་འགྲུལ་བཀག་དམ་འབད་ནི་ཟེར་ཧེ་མ་ལས་ར་ད་ཁྱབ་བསྒྲགས་འབད་དེ་གིས་འབད་མི་འདུག། ཏེ་ང་བཅས་ནཱ་འདི་བཟུམ་སྦེ་འགྱོ་མི་བཏུབ་པས་ག་ཟེར་མི་བསམ་འཆར་བཀོད་མི་འདུག་པ་ལགས། ད་འདི་ཧེ་མ་ལས་ར་ཁྱབ་བསྒྲགས་འབད་སྦེ་འགྲོ་འགྲུལ་བཀག་དམ་འབད་མི་འདི་རྒྱལ་ཁབ་ག་བཟུམ་ཅིག་གིས་འབདཝ་སྨོ་ཟེར་བ་ཅིན་མ་པ་ར་ནད་གཞི་འདི་གནམ་མེད་ས་མེད་ཤུགས་ཐོན་ཏེ་གིས་སྦེ་མ་པ་ར་བཀག་མ་ཚུགས་པར་ཏེ་ཐབས་ར་མེད་པར་ཨ་ནི་བཟུམ་གྱིས་འབད་བ་ཅིན་ད་ཉིནམ་རེ་ཅིག་མེད་པར་ད་ཁ་ཙ་བ་ད་རིས་མངམ་ད་རིས་བ་ནངས་པ་མངམ་ཐོནམ་ད་ལུ་ཏེ་ད་ཝའེ་ད་ཨ་ཙི་ཅིག་འགྲོ་འགྲུལ་བཀག་དམ་ཅིག་འབད་བ་ཅིན་ཨ་ཙི་ཅིག་མི་ཕན་ག་ཟེར་མནོ་སྟེ་གིས་སྦེ་ཨ་ནི་བཟུམ་ཚུ་གིས་འབདཝ་ཨིན་ཟེར་ཞུ་ནི་ལགས། ལགས། ཏེ་ང་བཅས་ར་གིས་ད་ལྟོ་དེ་སྦེ་གནམ་མེད་ས་མེད་འདི་ད་ཏེ་མ་པ་དེ་སྦེ་ཞུཝ་ད་ལུ་ཏེ་ད་ང་བཅས་ནཱ་ཉེན་ཁ་མེདཔ་མེན། ཉེན་ཁ་འདི་ཡོད་ཟེར་ཞུ་ནི། ཨིན་དེ་འབད་ས་ཅིག་རུང་རྒྱལ་ཁབ་གཞན་མི་དང་ཕྱད་པ་ཅིན་ང་བཅས་ནཱ་ད་ལྟོ་ནདཔ་ར་འབད་རུང་ཡང་ག་དེ་ཉུང་ཉུང་ཏེ་ང་བཅས་ནཱ་ཉུང་སུ་ཅིག་ཡོད། ཏེ་ཉེན་ཁ་འདི་ཡང་ཏེ་ད་དེ་སྦེ་ང་བཅས་ར་གི་ད་གཞུང་གིས་གནམ་མེད་ས་མེད་ཕྱག་ལཱ་མཛད་དེ་མི་དབང་མངའ་བདག་རིན་པོ་ཆེ་གིས་གནམ་མེད་ས་མེད་ཐུགས་ཚ་གྱང་བཞེས་སྦེ་ང་བཅས་ར་གིས་འབད་བ་ཅིན་ད་ནདཔ་འདི་ག་དེ་ཉུང་ཉུང་མར་བཞག་ནི་གི་ཏེ་བཅའ་སྒྲིག་རྐྱབ་སྟེ་ར་ཏེ་དེ་སྦེ་ཐུགས་བསམ་བཞེས་ཏེ་ར་ཏེ་ཕྱག་ལཱ་འདི་དེ་སྦེ་ར་མཛད་དོ་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ནཱ་ལས་ཕར་ཏེ་ད་འགྲོ་འགྲུལ་བཀག་དམ་འབད་རུང་ཡང་ཏེ་ད་ཏེ་ཁ་ཙ་ཁ་ཉིནམ་དེ་ཙམ་ཅིག་སྦེ་ར་ཞུ་དེ་ཙམ་ཅིག་སྦེ་ར་འགྱོ་དོ་འགྱོ་འོང་ཟེར་མནོཝ་མས་ལགས་ང་ར་གིས། ལགས། ཨ་ནི་འབདཝ་ད་མི་འདི་ཚུ་གིས་ག་ར་ཏེ་ནད་གཞི་འདི་ནམ་མ་པ་ར་ཉེན་ཁ་མེད་མ་འགྱོ་ཚུན་ཚོད་ཏེ་བཅའ་སྒྲིག་རྐྱབ་སྟེ་ར་བཞུགས་གནང་། ཏེ་དེ་ལས་ཏེ་ད་ཧེ་མ་ལས་ར་ད་ཁྱབ་བསྒྲགས་འབད་འབདཝ་གི་འགྲོ་འགྲུལ་འདི་དེ་སྦེ་ང་བཅས་ནཱ་འདི་ཏེ་ནདཔ་གནམ་མེད་ས་མེད་དེ་སྦེ་མི་ཐོན་ནི་གི་དེ་སྦེ་འབད་དགོཔ་མི་འབྱུང་འོང་ཟེར་ཞུ་ནི། ལགས། ད་ཌོག་ཊར་བསོད་ནམས་ལགས་ད་ཅི་ད་དེ་ཚེ་གནམ་མེད་ས་མེད་ཅིག་མིན་འདུག། ད་མ་ཏེ་ནེ་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་ནང་ལུ་ཏེ་ག་ར་འདི་ནང་ལུ་བརྟག་དཔྱད་འབད་དགོཔ་འབདཝ་ད་ལུ་ད་ལྷག་ལུས་ག་དེ་སྦེ་ཡོད་ག་ཟེར་མི་ཅིག་ལགས། དེ་ལས་ད་རུང་འབད་དགོཔ་གཞན་མི་ཏེ་མི་ཏེ་ང་བཅས་ཀྱི་བདག་འཛིན་མི་འདི་ཚུ་ཏེ་འཚོལ་ཏེ་གིས་སྦེ་ཏེ་ད་རུང་བདག་འཛིན་དགོཔ་ཡང་ག་དེ་སྦེ་ཡོད་ག་ཟེར་མི་ཅིག་ཨ་ནི་ཚུ་ཅིག་ལགས། ལགས་ལགས། མ་པ་ད་ལྟོ་ང་བཅས་ཀྱི་མར་རྒྱལ་ཡོངས་ནད་འཛིན་བཀག་ཐབས་ལྟེ་བ་ནང་ལུ་འདི་མ་པ་ད་ཕུན་ཚོགས་གླིང་གི་འདི་དང་ཞག་ང་བཅས་ཀྱི་མར་མི་སེར་པུ་ར་ར་ཏེ་བརྟག་དཔྱད་འབད་དགོ་པའི་བཀའ་ཕེབས་ནི་དེ་གིས་ལགས། ཏེ་ནི་འདི་ང་བཅས་ཀྱིས་ཉིནམ་བདུན་ཕྲག་གཅིག་ནང་ལུ་ར་པུ་ར་ར་པི་སི་དེ་ལེན། དེ་ལས་ནི་གི་ཏེ་ཞག་གྲངས་མེད་པར་དྲོ་པ་དྲོ་པ་པུ་ར་ང་བཅས་པི་སི་ནང་བསྐྱལ་ཡི་ལགས། ཏེ་བསྐྱལ་ཏེ་ལགས་ཏེ་ནི་ཆུ་མོ་ནི་ནུབ་མོ་ཕྱི་རུ་ར་ཞག་མ་ངལ་བར་ང་བཅས་བརྟག་དཔྱད་པུ་ར་འབད་དེ་ཏེ་གྲུབ་འབྲས་འདི་ང་བཅས་གྷན་ཊ་24་དང་བར་ན་ར་ལགས། ཏེ་ང་བཅས་ཀྱིས་ཏེ་དབྱེ་ཞིབ་ཀྱི་ཨ་ནི་རི་པོརཊ་འདི་བཏོན་སྦེ་ང་བཅས་ཀྱིས་ད་ནི་འབད་དོ་ལགས། ད་ནི་འབདཝ་ད་ལུ་ད་ལྟོ་ང་བཅས་ཀྱིས་ད་ལྷག་ལུས་མི་ག་ཅི་མེད་ལགས། ད་ག་དེ་ད་ང་བཅས་ཀྱིས་པི་སི་ད་པི་སི་རྐྱངམ་ཅིག་མེན། ད་ཧ་ལས་ཡང་ཁ་ཙ་ཁ་ཉིནམ་བར་ན་ང་བཅས་ཀྱིས་མར་ལས་སྟོང་ཕྲག་གཉིས་ཕྱེད་དང་གསུམ་དེ་ཅིག་ཡང་ཨ་ནི་ང་བཅས་ཀྱིས་པི་སི་ཏེ་འབག་འོང་ཡི་ལགས། ནཱ་བརྟག་དཔྱད་འབད་བར། ཏེ་ནི་ཡང་ང་བཅས་ཀྱིས་ནི་ཁ་ཤ་ནམ་ཕྱི་ནི་ཕྱི་རུ་ཞག་ཕྱི་རུ་ར་ང་བཅས་ཀྱིས་བརྟག་དཔྱད་འབད་ཏེ་པུ་ར་ར་ཏེ་མེདཔ་སྦེ་ད་བདག་འཛིན་ལགས། སོ་ཨ་ནི་འབདཝ་ད་ད་ལྟོ་ང་བཅས་ལུ་ད་པི་སི་ལྷག་ལུས་པི་ཅུ་ག་ཅི་མེད་ཞུ་ནི་ལགས། ད་ག་དེ་ད་ང་བཅས་མར་ལས་པི་སི་གཞན་ཁར་སྨན་ཁང་ནང་ལས་ལྷོད་མི་དང་ཏེ་ང་བཅས་ཀྱི་མི་སྡེ་ནང་ལུ་པི་སི་བཏོན་སྦེ་ཏེ་བརྟག་དཔྱད་འབད་མི་ཚུ་པུ་ར་ང་བཅས་ཀྱིས་བརྟག་དཔྱད་འབད་ཚར་ཡི་ཞུ་ནི་ལགས། ད་ལྟོ་ཚུན་ཚོད་ད་ག་དེམ་ཅིག་ད་ལྟོ་ད་རེས་ཀྱི་ང་བཅས་ཀྱི་ནདཔ་ག་དེམ་ཅིག་བདག་འཛིན་འབད་ན་ཏེ་ཨ་ནེམ་ཅིག་ར་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་གནམ་མེད་ས་མེད་དྲི་བ་ཞུ་སྟེ་གིས་སྦེ་ཏེ་གནམ་མེད་ས་མེད་ཏེ་རྩོད་བསྡུར་གྱི་ཐོག་ལས་སྦེ་འབད་དགོཔ་ཅིག་ག་ནི་མེད། ཏེ་མང་ཤོས་ཅིག་ར་ང་བཅས་ར་འབྲུག་མི་ཡོངས་ཀྱིས་མཁྱེན་མི་འདི་ལོག་སྟེ་ར་ཏེ་དྲན་གསོ་དང་གསོལ་འདེབས་བཟུམ་སྦེ་ཏེ་དེ་སྦེ་ཞུཝ་ཨིན་མས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཌོག་ཊར་མཚོ་སྐྱིད་ལུ་ཡང་ད་རུང་ད་ང་རའི་ཁ་ཐུག་ལས་དྲི་བ་མེད་ལགས། སྐར་མ་གཅིག་དེ་ཅིག་ད་ད་རུང་ར་ཡང་བསྐྱར་ཏེ་གསོལ་འདེབས་འབད་རུང་ཏེ་ག་ཅི་ཏེ་ཞུ་ནི་བྱ་ནི་ཡོད་རུང་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་འབྲུག་མི་ཡོངས་ལུ་ཏེ་ད་ད་ལྟོ་གི་འགྲོ་འགྲུལ་བཀག་ཐབས་བཀག་ནི་འདི་གནམ་མེད་ས་མེད་ལེགས་ཤོམ་སྦེ་ང་བཅས་ར་གིས་ཏེ་རེ་རེ་གཉིས་གཉིས་མི་རེ་རེ་གཉིས་ལུ་སྟབས་བདེཝ་མ་བདེཝ་ཐོན་ཡི་ལགས། ཏེ་དེ་འབད་རུང་ཨིན་དེ་འབད་ས་ཅིག་རུང་ཡང་སྟབས་བདེཝ་མ་བདེཝ་གནམ་མེད་ས་མེད་སྦོམ་སྦེ་ཏེ་གནམ་མེད་ས་མེད་མ་ཐོན། ཏེ་ད་གཞུང་གི་ཁ་ཐུག་ལས་ཏེ་ག་དེ་དྲག་དྲག་ཆ་རོགས་དེ་སྦེ་མཛད། ཏེ་ཕྱག་ལཱ་འདི་ཚུ་དེ་སྦེ་མཛད། ཏེ་ང་བཅས་གསོ་བའི་ཁ་ཐུག་ལས་དེ་སྦེ་ར་འབད་ཡི་ལགས། ཏེ་ཨ་ནི་འབདཝ་ད་ཏེ་ནཱ་ལས་ཕར་ཏེ་མི་སེར་འདི་ཚུ་གིས་ག་ར་གིས་ད་ནད་གཞི་འདི་མེད། ད་ནད་གཞི་འདི་ཉེན་ཁ་མེད་ཟེར་ཐུགས་ཁར་མནོ་མ་ད་ཟེར་ཞུ་ནི་ལགས། ནད་གཞི་ནད་འབུཔ་འདི་ད་ང་བཅས་ར་གིས་མིག་གིས་མ་མཐོང་པ་ཨིན། ཏེ་ད་མར་ད་ཅི་ཞུ་ཡི། ད་མར་ལྷོ་མཚམས་ཁ་ཐུག་ལས་འདི་ཉེན་ཁ་འདི་ཆེཝ་སྦེ་ར་ཡོད། ཏེ་ཨ་ནི་འབདཝ་ད་ཏེ་ནཱ་ལས་ཕར་བཀག་ཐབས་ཀྱི་ལས་རིམ་འདི་ཚུ་ཏེ་མི་སེར་རེ་རེ་གིས་འགན་ཁག་འབག་སྟེ་སྦེ་མཛདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་དེ་ལས་ཕར་ཏེ་འགྲོ་འགྲུལ་བཀག་དམ་བཀག་ཅི་འདི་ཚུ་ཡང་འབད་མ་དགོཔ་འོང་། འབད་མ་དགོཔ་ཏེ་ད་ང་བཅས་ར་གིས་ཧ་ལམ་ཕོ་མཐོང་པས་ཟེར་ཞུ་ནི། ལགས། ཨིན་དེ་འབད་ས་ཅིག་རུང་ག་དེམ་ཅིག་སྦེ་དེ་སྦེ་འབད་དགོཔ་ཐད་སོ་དེ་འབད་རུང་ཡང་ཏེ་ད་རྫོང་ཁག་ཉུང་སུ་ཅིག་ཡང་ཅིན་རྫོང་ཁག་ཅིག་ནང་ལུ་ཡང་ས་གོ་འདི་ཉུང་སུ་ཅིག་འབད་ནི་གི་ཏེ་ད་གནམ་མེད་ས་མེད་གོ་སྐབས་ཡོད་ཟེར་ཞུ་ནི་ལགས། མི་སེར་འདི་ཚུ་གིས་ག་ར་གིས་ཏེ་ག་ར་ཏེ་རྒྱབ་སྐྱོར་འབད་འབད་བ་ཅིན། ད་ཨིན་དེ་འབད་ས་ཅིག་རུང་ཏེ་ད་ལ་ལུ་ཅིག་ད་ང་བཅས་ཁ་ཙ་ཁ་ཉིནམ་ཏེ་འགྲོ་འགྲུལ་བཀག་ཐབས་ཀྱི་ནང་ན་ལུ་ཡང་ཏེ་ད་ ལ་ལུ་ཅིག་ང་བཅས་ར་གི་གནས་ཚུལ་འདི་ཚུ་ཨ་ཙི་རེ་གོ་འབདཝ་ད་ལུ་ཏེ་ཕར་དང་ཚུར་ད་ཁྱིམ་གཅིག་གི་ཕྱི་ཁ་འདི་ད་ཕྱི་ཁ་ལུ་ཁྲིམས་སྲུང་འགག་པ་འདི་ཚུ་བདེ་སྲུངཔ་འདི་ཚུ་གིས་བལྟ་སྟེ་གིས་སྦེ་ཐོན་མ་ཚུགས་པས། ཨིན་དེ་འབད་ས་ཅིག་རུང་ཡང་ཏེ་ཁྱིམ་གཅིག་གི་ནང་ན་ལུ་ཏེ་ཕར་དང་ཚུར་གནམ་མེད་ས་མེད་འགྲོ་འགྲུལ་ཨ་ནི་དེ་སྦེ་ཕར་དང་ཚུར་གཅིག་གཅིག་དང་གཅིག་ཁར་འབྲེལ་བ་འཐབ་ཨ་ནི་བཟུམ་སྦེ་ཏེ་རེ་རེ་གཉིས་གཉིས་འབད་འབདཝ་གི་གནས་ཚུལ་གོཝ་མས་ལགས། ཏེ་ཨ་ནི་འབདཝ་ད་ཏེ་འདི་ཡང་གནམ་མེད་ས་མེད་ཉེན་ཁ་ཅན་ཅིག་ཨིན། ག་ཅི་སྨོ་ཟེར་བ་ཅིན་ཏེ་འགྲོ་འགྲུལ་བཀག་དམ་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་ནད་འབུབ་འདི་ཁྱིམ་གཅིག་ནང་ལུ་མི་གཅིག་ཐོབ་སྟེ་ཡོད་པ་ཅིན་ཡང་ཅིན་མི་འདི་གུ་འགྱུར་དོ་པས། ཡང་ཅིན་ཁྱིམ་གཅིག་ནང་ལུ་ཏེ་ཁོ་འདི་ནང་ཏེ་ནད་འབུབ་འདི་དེ་སྦེ་འཇོམས་བཅུག་ནི་གི་ཨིན་ལགས། ཏེ་དེ་སྦེ་ཡར་དང་མར་ཏེ་ད་བིལ་ཌིང་ད་ཁྱིམ་གཅིག་ནང་ལུ་ཏེ་ཡར་ཁང་མིག་རེ་རེ་གཉིས་ནང་ལས་ཕར་ཡར་དང་མར་འགྱོ་སྟེ་ཡར་དང་མར་ཨ་རྟག་ར་འབྲེལ་བ་འཐབ་སྟེ་སྡོད་པ་ཅིན་ཏེ་འདི་གི་འགྲོ་འགྲུལ་བཀག་དམ་གྱི་ཏེ་དམིགས་ཡུལ་འདི་ར་འདི་འགྲུབ་མི་ཚུགས་ཟེར་ཞུ་ནི། ཨ་ནི་འབདཝ་ད་ཏེ་དེ་སྦེ་མཛད་མ་ད་ཟེར་ཞུ་ནི་ལགས། ལགས་སོ། ཌོག་ཊར་བསོད་ནམས་ལགས་མཇུག་ལགས། ད་མ་མདོར་བསྡུས་ཅིག། ད་མཇུག་ར་ད་མ་པ་ང་བཅས་ཧོང་ཏོ་ལས་ཨ་ནི་རེ་ལགས་གསོལ་འདེབས་འདི་ལགས། ད་ནིའུ་ནོར་མཱལ་ཟེར་ལགས། ད་ཨ་ནི་ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་ཏེ་ནི་ནི་ལུ་ག་དེ་དྲག་དྲག་ལགས། མི་རང་རང་རྐྱང་གིས་ལགས་མི་རེ་རེ་བཞིན་དུ་ལགས། ད་ཨ་ལོ་ཚུ་ཨིན་པ་ཅིན་ལགས་ང་བཅས་ཀྱི་ཏེ་ཕམ་ཚུ་གིས་ལགས་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་སྤྲོད་དེ་གིས་ལགས། ཏེ་ནི་ག་དེ་དྲག་དྲག་བཀག་ཐབས་ཀྱི་ལས་རིམ་ཚུ་ལེགས་ཤོམ་སྦེ་ཏེ་བཀག་ཐབས་མཛད་གནང་པ་ཅིན་ཏེ་ང་བཅས་ཀྱིས་ཨ་ནི་སྦེ་སྨོན་ལམ་བཏབ་དོ་ལགས། ད་ད་ལས་ཕར་ད་རུང་ར་ང་བཅས་རྒྱལ་ཡོངས་སྦེ་ཨ་ནི་འགྲོ་འགྲུལ་བཀག་དམ་འདི་འབད་མ་དགོ་པས་ལགས། ད་ཨ་ནི་སྦེ་འབད་མ་དགོ་པ་ཅིན་མ་པ་ཏེ་ང་བཅས་མི་སེར་ཚུ་ལུ་རག་ལས་ལགས། ད་རང་གིས་ལེགས་ཤོམ་སྦེ་ནི་དམ་དམ་སྦེ་ག་དེ་དྲག་དྲག་ང་བཅས་ཀྱིས་བཀག་ཐབས་འདི་ལེགས་ཤོམ་སྦེ་ལག་ལེན་འཐབ་པ་ཅིན་དེ་ལས་ང་བཅས་ཀྱི་ནད་གཞི་ཐོན་ཏེ་འབད་རུང་ར་མི་གཅིག་ལས་མ་གཏོགས་ཏེ་ང་བཅས་ཀྱི་ཐད་ཀར་དུ་འཕེལ་མི་འགྱོ་ཟེར་ཞུ་ནི་ཨིན་ལགས། ཏེ་ནི་མེན་པ་ཅིན་ཏེ་ང་བཅས་ཀྱི་མི་ཚུ་གི་སེམས་ཁར་མ་ཤར་ཏེ་ག་ཨ་རྟག་ཧ་ལུགས་སྦེ་ད་རུང་ར་ལགས་ག་ཏེ་སོང་ག་ཏེ་འགྱོ་དགོ་ན་འགྱོ་སྟེ་མི་མང་སུ་དཔུང་འཛོམས་མ་ནི་འབད། ཏེ་མ་པ་ཨིན་ནི་འདི་ང་བཅས་འབྲུག་པའི་འདི་ནང་པའི་ཆོས་ལྡན་གྱི་འབད་ནི་འདི་གིས་འགྱོ་དགོཔ་འབད་དགོཔ་ཇག་སེ་འདུག་ལགས། ཨིན་ཏེ་འབད་རུང་ར་ཏེ་ད་སྐབས་ཅིག་ཁར་ལུ་ཏེ་འདི་ནི་ཏེ་ང་བཅས་སེམས་ཁར་བཞག་སྦེ་ག་དེ་དྲག་དྲག་འཛེམ་དགོ་པས་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ད་ང་བཅས་ཧོང་ཏོ་ལས་གསོལ་འདེབས་འབད་རུང་ཤ་ད་མི་སེར་རེ་རེ་བཞིན་དུ་གིས་ཏེ་ད་ལས་ཕར་ལགས་ཏེ་ནི་བཀག་ཐབས་འདི་ག་དེ་དྲག་དྲག་ཏེ་ལག་ལེན་ལེགས་ཤོམ་སྦེ་འཐབ་གནང་ཟེར་ཨ་ནི་སྦེ་ཞུ་ནི་ཨིན་ལགས། ལགས་སོ། ཏེ་ད་ལྟོ་ཏེ་ཌོག་ཊར་གཉིས་ཀྱིས་མ་བཏུབ་བཏུབ་སྦེ་ར་མི་མང་ལུ་ཞུ་གནང་སྟེ་ཏེ་ག་ར་མཁྱེན་པའི་བདག་པོ་ཨིན། འདི་ཚུ་ཏེ་རང་གིས་གཞན་ག་ཅི་འབད་ནི་བཅའ་ནི་མེད། ཏེ་འབད་མ་ཚུགས་ཏེ་ར་འབད་རུང་ཏེ་འདི་ཏེ་སྒྲིག་གཞི་ལམ་ལུགས་ཅིག་ཏེ་རང་གི་ཉེན་སྲུང་དང་ཏེ་རང་གི་བཟའ་ཚང་རང་གི་མི་སྡེ་ཏེ་རྒྱལ་ཁབ་ཀྱི་ཉེན་སྲུང་གི་ཐབས་ལམ་སྒྲིག་སྟེ་སྦེ་འདི་ཚུ་ཏེ་རང་གིས་ལང་ཤོར་བཟུམ་ཅིག་སྦེ་ལག་ལེན་འཐབ་གནང་ཟེར་ང་རའི་ཁ་ཐུག་ལས་མི་སེར་ཚུ་གསོལ་འདེབས་ཞུ་ནི་དང་གཅིག་ཁར་བཀའ་དྲིན་ཆེ། ཏེ་ད་ལྟོ་རྫོང་ཁ་ར་མ་ཚུགས་ཟེར་ཨིང་སྐད་ནང་འཕྲོ་མཐུད་དེ་ཕུལ་འོང་ཟེར་དེ་ར་ཞུ་ན་བཀའ་དྲིན་ཆེ་ཞུ་ནི་ལགས།